ཟླ་བ་དགུ་པའི་གི་ཚེས་22། རྒྱལ་བ་ལྷ་ལས་བབས་པའི་གི་དུས་ཆེན་ཟེར། སྤྱིར་བཏང་གི་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་གིས་ང་བཅས་ར་ནང་པའི་གི་ཆོས་སྒོར་ཞུགས་མི་ཚུ་གི་དོན་ལུ་ཏེ་སངས་རྒྱས་ཀྱི་མཛད་པ་རྗེས་སུ་དྲན་ནི་གི་དོན་ལུ་ཏེ་དུས་ཆེན་ཁག་ལེ་ཤ་ཅིག་ཡོད་པའི་གི་ནང་ན་ལས་རྒྱལ་བ་ལྷ་ལས་བབས་པའི་གི་དུས་ཆེན་འདི་དུས་ཆེན་རྩ་ཆེ་ཤོས་ཅིག་ཨིན། ད་རྒྱལ་བ་ལྷ་ལས་བབས་པའི་གི་དུས་ཆེན་འདི་ང་བཅས་འབྲུག་མི་བསོད་ནམས་ཅན་འདི་ཚུ་ལུ་བསོད་ནམས་ཀྱི་ཚོགས་སྦོམ་སྦེ་བསག་ནི་གི་གོ་སྐབས་ཅིག་རྒྱལ་བ་ལྷ་ལས་བབས་པའི་གི་དུས་འདི་ལུ་ཡོདཔ་ཨིན། དེ་སྦེ་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་འཇིགས་མེད་ཆོས་ཀྱི་གྲགས་པ་མཆོག་གིས་ང་བཅས་ཆ་ཁྱབ་ཀྱི་མི་ཚེ་འདི་ནང་ལུ་ང་བཅས་ལུ་བཀའ་དྲིན་ཅན་འདི་ག་ཨིན་མས། ང་བཅས་ར་གི་དྲིན་ཅན་གྱི་ཕ་མ་འདི་ཨིན་ཟེར། ཨ་ནི་ང་བཅས་ཀྱི་དྲིན་ཅན་གྱི་ཕ་མ་འདི་ལུ་ང་བཅས་ར་ཆ་ཁྱབ་ཀྱིས་ད་བཀའ་དྲིན་རྗེས་སུ་དུས་དང་རྣམ་པ་ཀུན་ཏུ་དྲན་ཏེ་སྦེ་ཡོད་ཟེར། ད་ཨ་ནི་གུ་ལུ་འཛམ་གླིང་སྤྱིའི་འགྲོ་ལུགས་དང་བསྟུན་ཞིནམ་ལས་ང་བཅས་ར་ཕ་མའི་བཀའ་དྲིན་རྗེས་སུ་དྲན་པའི་གི་དུས་ཟེར། ང་བཅས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ཕ་མའི་གི་བཀའ་དྲིན་རྗེས་སུ་དྲན་པའི་གི་དུས་འདི་རྒྱལ་བ་ལྷ་ལས་བབས་པའི་གི་དུས་འདི་གུ་བཞག་སྟེ་ཡོད་པས། ཨ་ནི་འབད་ནི་འདི་གིས་ང་བཅས་རྒྱལ་བ་ལྷ་ལས་བབས་པའི་གི་དུས་འདི་ནང་ང་བཅས་ཆ་ཁྱབ་ཀྱིས་ཕ་མའི་གི་བཀའ་དྲིན་རྗེས་སུ་དྲན། ཕ་མའི་གི་དྲིན་ལན་འཇལ་ཏེ་འབད་ཞིནམ་ལས་ང་བཅས་བསོད་ནམས་ཀྱི་ཚོགས་སྦོམ་ཅིག་བསག་ནི་གི་གོ་སྐབས་འདི་དུས་ཨ་ནི་ཁར་ལུ་ཡོད་ཟེར། ཏེ་ཕ་མའི་གི་བཀའ་དྲིན་རྗེས་སུ་དྲན་པའི་གི་དུས་འདི་རྒྱལ་བ་ལྷ་ལས་བབས་པའི་གི་དུས་འདི་གུ་བཞག་དགོ་པའི་གི་རྒྱུ་མཚན་ག་ཅི་ཡོདཔ་སྨོ་ཟེར་བ་ཅིན། ང་བཅས་ར་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་འདི་ཏེ་སྐུ་འཁྲུངས་ཏེ་སྦེ་ཞག་བདུན་ལངམ་ནང་ལུ་ཁོ་རའི་གི་ཡུམ་འདི་ཚེ་ཡི་དུས་བྱས་ཞིནམ་ལས་ཡུམ་འདི་གཤགས་སོ་ནུག། ཡུམ་སྒྱུ་འཕྲུལ་ལྷ་མོ་འདི་གཤགས་ཏེ་སྦེ་ཡར་སུམ་ཅུ་རྩ་གསུམ་གྱི་ལྷ་སྦེ་སྐྱེས་ཏེ་སྦེ་ཡོདཔ་མས། ཏེ་སངས་རྒྱས་ཤཱཀྱ་ཐུབ་པ་མངོན་པར་རྫོགས་པ་སངས་རྒྱས་པའི་གི་ཤུལ་ལས་ཏེ་ཡུམ་གྱི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སུམ་ཅུ་རྩ་གསུམ་གྱི་ལྷ་ཡི་ཡུལ་ལུ་བྱོན་སྦེ་ཟླཝ་གསུམ་གྱི་རིང་ལུ་དྲིན་ལན་གསབ་པའི་གི་མདོ་ཟེར་སངས་རྒྱས་ཀྱི་བཀའ་འགྱུར་ནང་ལུ་མདོ་ཅིག་ཡོད། ཨ་ནི་ཆོས་འདི་དྲིན་ལན་གསབ་པའི་གི་མདོ་འདི་ཡང་སུམ་ཅུ་རྩ་གསུམ་གྱི་ལྷ་ཡི་ཡུལ་ལུ་ཟླཝ་གསུམ་གྱི་རིང་ལུ་ཡུམ་གྱིས་གཙོས་པའི་གི་ལྷ་འདི་ཚུ་ལུ་ཏེ་ཨ་ནི་དྲིན་ལན་གསབ་པའི་གི་མདོ་ཡི་ཆོས་ཀྱི་འཁོར་ལོ་འདི་བསྐོར་སྦེ་སངས་རྒྱས་ཡང་སུམ་ཅུ་རྩ་གསུམ་གྱི་ལྷ་ཡི་ཡུལ་ལུ་བཞུགས་བཞུགསཔ་ཨིན། ཏེ་སངས་རྒྱས་ཡར་ལུ་བཞུགས་པའི་གི་སྐབས་སུ་ལུ་ཏེ་རྒྱ་གར་ནང་ལུ་སངས་རྒྱས་ཞལ་མ་བཞུགས། སངས་རྒྱས་དེ་ལུ་དད་པ་དང་མོས་གུས་ཡོད་མི་འདི་ཚུ་ག་ར་སེམས་ལུ་སྡུག་བསྔལ་ཕོག། སངས་རྒྱས་མཇལ་མ་ཚུགས། སངས་རྒྱས་ག་ཏེ་བྱོན་སོ་ག་མ་ཤེས་པས། དེ་ནང་སངས་རྒྱས་ལུ་དད་པ་མེད་མི་མུ་སྟེགས་པའི་གི་རིགས་རྒྱུད་འདི་ཚུ་གིས་ལོ་རྒྱུས་ག་ཅི་སླབ་ནུག་གོ་ཟེར་བ་ཅིན། རྒན་པའི་གི་ལོ་རྒྱུས་ནང་ལུ་ལོ་100་རེ་གི་ནང་ན་ལུ་སྒྱུ་མ་མཁན་རེ་འོང་ནི་ཡོད་ཟེར་དེ་སྦེ་བཤད་དེ་སྦེ་ཡོད་ཟེར། རྒྱལ་བ་ཤཱཀྱ་ཐུབ་པ་འདི་ཁོ་སྒྱུ་མ་མཁན་ཨིན། ཁོ་ལེགས་ཤོམ་ཅིག་མེན་ཟེར། ཏེ་ཁོ་སྐྱེས་ཏེ་སྦེ་ཞག་བདུན་ལངམ་ནང་ཁོ་རའི་གི་ཨའི་འདི་ཤི་སོ་ཡི་ཟེར། དེ་ལས་ཁོ་རའི་གི་ཡབ་རྒྱལཔོ་འདི་གིས་བཙུནམོ་ལེ་ཤ་ཅིག་གི་འཁོར་གྱིས་བསྐོར་ཏེ་སྦེ་ཁོ་གནམ་མེད་ས་མེད་དགའ་ཏོག་ཏོ་སྦེ་བཞག་བཞགཔ་ཨིན་ས། ཁོ་གི་ཡབ་ཀྱི་ཁ་ལུ་ཡང་མ་ཉན་སྦེ་ཏེ་བཙུནམོ་འདི་ཚུ་ཡང་བཀུག། ཏེ་རྒྱལ་ས་ཡང་བཀུག་སྦེ་འབད་ཞིན་ན་ཆོས་འབད་བར་ཡར་སོ་ཡི་ཟེར། ཏེ་ཕམ་ལུ་ཕ་མའི་སླབ་པའི་ཁ་ལུ་མི་ཉན་ཟེར། གཉེན་གྲོགས་ལུ་ཐ་དམ་ཚིག་མེད། གཉེན་གྲོགས་ཡང་བཀུག་སྦེ་ཨ་ནི་སྦེ་འགྱོ་མི་གི་སྒྱུ་མ་མཁན་ཅིག་ཨིན་ཟེར། ཏེ་མུ་སྟེགས་པ་དང་སངས་རྒྱས་ལུ་དད་པ་མེད་མི་གི་ལོག་ལྟ་ཅན་ཚུ་གིས་སངས་རྒྱས་ལུ་ཨ་ནི་སྦེ་ཁ་བཏང་བཏངམ་ཨིན་ཟེར་མས། ཏེ་དེའི་སྐབས་སུ་ལུ་རྒྱ་གར་ནང་འཕགས་པ་ལེ་ཤ་ཡོད་པའི་འབད་ནི་དེ་གིས་ཨ་ནི་ཚུ་གིས་སངས་རྒྱས་འདི་ཏེ་སུམ་ཅུ་རྩ་གསུམ་གྱི་ལྷ་ཡི་ཡུལ་ལུ་ཡུམ་སྒྱུ་འཕྲུལ་ལྷ་མོའི་རྗེས་སུ་བཟུང་བའི་གི་ཆེད་དུ་དྲིན་ལན་གསབ་པའི་གི་མདོ་བཤད་དེ་སྦེ་ཡར་སུམ་ཅུ་རྩ་གསུམ་ལུ་ཡོདཔ་ཤེས་ཞིན་ན་ཏེ་ཁོང་ཆ་ཁྱབ་ག་ར་འཕགས་པ་མོའུ་འགལ་གྱི་སྐུ་མདུན་ལུ་སོང་སྦེ་མོའུ་འགལ་གྱི་བུ་འདི་གནམ་མེད་ས་མེད་རྫུ་འཕྲུལ་ཡོད་པའི་གོ། ཏེ་ཨ་ནཱ་མོའུ་འགལ་གྱི་སྐུ་མདུན་ལུ་སོང་སྦེ་འབད་ཞིན་ན་ད་ཁྱོད་ཀྱིས་ལྷ་ཡི་ཡུལ་སུམ་ཅུ་རྩ་གསུམ་ལུ་སོང་ཟེར། ཡར་སོང་ཞིན་ན་སངས་རྒྱས་ཤཱཀྱ་ཐུབ་པ་ལུ་ཞུ། ལྷ་འདི་ཚུ་ལུ་སླབ་ཟེར། ལྷ་འདི་ཚུ་འདི་སངས་རྒྱས་མཇལ་དགོ་པ་ཅིན་ཁོང་རྫུ་འཕྲུལ་ཡོད་ནི་འདི་གིས་ནཱ་མི་ཡུལ་ལུ་སངས་རྒྱས་མཇལ་བར་ལྷོད་ཚུགས་པས་ཟེར། ང་བཅས་མི་ལུ་རྫུ་འཕྲུལ་མེད་ནི་འདི་གིས་ང་བཅས་ཡར་ལྷ་ཡི་ཡུལ་ལུ་ཏེ་ལྷོད་མི་ཚུགས་པས་ཟེར། སངས་རྒྱས་མཇལ་བར་ལྷོད་མི་ཚུགས་པས་ཟེར། དེ་བ་ད་རྒྱལ་བ་ཤཱཀྱ་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་འདི་མི་ཡུལ་འཛམ་བུ་གླིང་ནང་ལུ་བྱོན་གནང་ཟེར་ཞུ་སོང་ཟེར། ཏེ་མོའུ་འགལ་གྱི་བུ་འདི་རྫུ་འཕྲུལ་ཡོད་པའི་འབད་ནི་འདི་གིས་འཕགས་པ་འདི་ཚུ་ག་ར་གིས་མོའུ་འགལ་གྱི་བུ་ཡི་གི་སྐུ་མདུན་ལུ་ཞུ། ཏེ་མོའུ་འགལ་གྱི་བུ་དེ་ལས་ཡར་སུམ་ཅུ་རྩ་གསུམ་པའི་གི་ལྷ་ཡི་ཡུལ་ལུ་ཏེ་སངས་རྒྱས་ཀྱི་སྐུ་མདུན་ལུ་སོང་སོཔ་ཨིན། ཏེ་སངས་རྒྱས་ཀྱི་སྐུ་མདུན་ལུ་སོང་སྦེ་སྦེ་ཏེ་དེ་ལས་སངས་རྒྱས་ནཱ་འཛམ་བུ་གླིང་ནང་ལུ་ཏེ་བྱོན་དགོ་པའི་གདན་འདྲེན་ཞུ་སྦེ་སྦེ་འབདཝ་ད་ཨ་ནི་ཏེ་སངས་རྒྱས་ཡར་སུམ་ཅུ་རྩ་གསུམ་གྱི་ལྷ་ཡི་ཡུལ་ལས་ང་བཅས་ར་འཛམ་བུ་གླིང་ནང་དུ་བྱོན་མི་གི་དུས་འདི་ཏེ་ཟླ་བ་དགུ་པའི་གི་ཚེས་22ཟེར། ཏེ་ཨ་ནི་ལུ་དུས་ཆེན་འདི་གི་མཚན་འདི་ར་རྒྱལ་བ་ལྷ་ལས་བབས་པའི་གི་དུས་ཟེར་སླབ་ཨིན། ཏེ་རྒྱལ་བ་ལྷ་ལས་བབས་པ་ཟེར་མི་འདི་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་འདི་ལྷ་ཡི་ཡུལ་སུམ་ཅུ་རྩ་གསུམ་ལས་སྦེ་འཛམ་བུ་གླིང་ནང་ལུ་བབས། འཛམ་བུ་གླིང་ནང་ལུ་བྱོནམ་ད་ལུ་རྒྱལ་བ་ལྷ་ལས་བབས་པའི་དུས་ཟེར། ད་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་འདི་སུམ་ཅུ་རྩ་གསུམ་ལས་མར་བྱོན་མི་གི་སྐབས་སུ་ལུ་ག་དེ་སྦེ་བྱོན་ཡི་ཟེར་བ་ཅིན་གཡས་ཁ་ཐུག་ལས་ལྷ་ཚངས་པ། ཚངས་པའི་གི་འཁོར་འདི་ཚུ་གིས་བསྐོར། གཡོན་ཁ་ཐུག་ལས་ལྷ་བརྒྱ་བྱིན། བརྒྱ་བྱིན་གྱི་འཁོར་འདི་ཚུ་གིས་བསྐོར་སྦེ་སྦེ་ལྷ་ཡི་ཚོགས་ཀྱི་བསམ་གྱིས་མི་ཁྱབ་པ་གི་འཁོར་གྱིས་བསྐོར་ཏེ་འབད་ཞིན་ན་ཏེ་ཟླཝ་དགུ་པའི་གི་22ལུ་སུམ་ཅུ་རྩ་གསུམ་ལས་མར་སྦེ་འཇིག་རྟེན་འཛམ་བུ་གླིང་མི་ཡུལ་ལུ་བྱོན་ཡི་ཟེར། དེའི་སྐབས་སུ་ལུ་གྲོང་ཁྱེར་སེར་སྐྱ་ལུ་ཏེ་མི་སངས་རྒྱས་ལུ་དད་པ་ཡོད་མི་མེད་མི་མི་ག་ར་དེ་ཁར་ལུ་འཛོམས་ཏེ་སྦེ་མི་གི་ཁྲོམ་ཚོགས་ཀྱིས་བསྐོར་ཏེ་སྦེ་ཏེ་དེ་ལས་ཨ་ནི་ཁར་ལུ་ཏེ་བསུ་བ་སེར་སྦྲེང་གི་ཐོག་ལས་འབད་ཞིན་ན་སངས་རྒྱས་འཛམ་བུ་གླིང་ནང་ཨ་ནི་སྦེ་བྱོན་ཡི་ཟེར། ཨ་ནི་བྱོན་མི་གི་སྐབས་སུ་ལུ་ནམ་མཁའ་ལས་མར་རྒྱུ་རིན་པོ་ཆེ་ལས་གྲུབ་པའི་གི་མཆོད་རྟེན་ཅིག་རང་འཁྲུངས་སྦེ་ནམ་མཁའ་ལས་མར་ཨ་ནི་སྦེ་བབས་ཏེ་སྦེ་འོང་ཡི་ཟེར། ཏེ་ཨ་ནི་བབས་འོངམ་ད་ལུ་དེ་ཁར་ཡོད་པའི་གི་མི་དེ་ཚུ་གིས་ཝའི་ད་རིས་ནམ་མཁའ་ལས་མར་རྒྱུ་རིན་པོ་ཆེ་ལས་གྲུབ་པའི་གི་མཆོད་རྟེན་ཅིག་བབས་ཏེ་སྦེ་འོང་མི་འདི་འཛམ་བུ་གླིང་ནང་སྔར་མ་མཇལ་བའི་གི་རྩ་ཆེ་དྲགས་ཀྱི་མཆོད་རྟེན་ཅིག་ཨིན་པས། དེ་གི་ལོ་རྒྱུས་ཅིག་སངས་རྒྱས་ཀྱིས་གསུངས་གནང་མ་ཅི་མེན་ཟེར་མི་ག་ར་སེམས་ལུ་ཨ་ནི་སྦེ་མནོཝ་ད་སངས་རྒྱས་ཀྱིས་མི་དེ་ཚུ་གི་རྟོག་པ་དེ་མཁྱེན་ཏེ་སྦེ་དེ་ལས་སངས་རྒྱས་ཀྱིས་གསུངས་གསུངསམ་ཨིན་ཟེར་མས། ད་ང་གིས་ངེ་གི་སྐྱེས་རབས་ནང་ལུ་ཕམ་ལུ་དྲིན་ལན་འཇལ་བའི་གི་ཏེ་ལོ་རྒྱུས་ཅིག་སླབ་ནི་ཡོད་པས། ཁྱེད་ཆ་ཁྱབ་ཉན་ནི་གི་སྤྲོ་བ་ཡོད་ག་ཟེར་སངས་རྒྱས་ཀྱིས་དེ་སྦེ་གསུངམ་མས་ཟེར། ཏེ་ག་ར་གིས་སྤྲོ་བ་ཡོད་ཟེར། ཏེ་ཨ་ནི་འབདཝ་ད་ལུ་སངས་རྒྱས་ཀྱིས་ང་ད་རེས་སུམ་ཅུ་རྩ་གསུམ་གྱི་ལྷ་ཡི་ཡུལ་ལུ་འགྱོ་མི་དེ་ངེ་གི་ཡུམ་སྒྱུ་འཕྲུལ་ལྷ་མོ་འདི་ལྷ་ཡི་ཡུལ་སུམ་ཅུ་རྩ་གསུམ་ལུ་སྐྱེས་ཏེ་ཡོད། ཨ་ནི་ཡུམ་གྱི་དྲིན་ལན་འཇལ་ནི་གི་དོན་ལུ་ང་དྲིན་ལན་གསབ་པའི་གི་མདོ་ཡི་ཆོས་ཀྱི་འཁོར་ལོ་འདི་བསྐོར་བར་སོང་སོངམ་ཨིན། ད་རེས་ཡུམ་གྱི་དྲིན་ལན་འཇལ་སྦེ་སྦེ་ཏེ་ལོག་འོངམ་ཨིན་ཟེར། ད་རེས་ཨ་ནཱ་ནམ་མཁའ་ལས་མར་བབས་པའི་གི་རྒྱུ་རིན་པོ་ཆེ་ལས་གྲུབ་པའི་གི་མཆོད་རྟེན་འདི་བཟུམ་ཅིག་འབད་ས་ཅིག་རུང་དེ་གི་ལོ་རྒྱུས་ཅིག་ཤེས་དགོཔ་འདྲཝ་ཅིག་འབད་བ་ཅིན་སྔོན་བསྐལ་པ་མང་པོ་གི་འདས་པའི་གི་ཕ་རོལ་ནང་ལུ་ལུང་ཕྱོགས་ཅིག་ནང་ལུ་རྒྱལཔོ་ཏེ་རྒྱལཔོ་ཅིག་གི་སྲས། རྒྱལ་པོའི་གི་སྲས་དེ་ལུ་ཏེ་བཙུནམོ་ཅིག་ཏེ་དེ་ལས་དེ་གི་སྲས་ཅིག་ཡོད་པས་ཟེར། ཏེ་ཨ་ནི་ལུང་ཕྱོགས་དེ་ནང་ལུ་ཏེ་རྒྱལ་པོ་ལུ་ངོ་རྒོལ་འབད་མི་འདི་ཚུ་གིས་འབད་ཞིན་ན་རྒྱལ་ཁབ་འདི་བཅོམ་སྟེ་སྦེ་ཏེ་ཡབ་རྒྱལཔོ་འདི་ཚུ་ག་ར་བཀྲོངས་སྦེ་འབདཝ་ད་ཏེ་ཨ་ནི་རྒྱལ་པོའི་གི་སྲས་འདི་དང་བཙུནམོ་འདི་ཏེ་ཁོང་གི་སྲས་ཆུང་ཀུ་ཅིག་ཡོད་པས་ཟེར། ཨ་ནི་ཁོང་གསུམ་བྱོག་སྟེ་སྦེ་ནགས་ཚལ་ནང་ལས་ཕར་ཨ་ནི་སྦེ་བྱོག་སོང་ནུག་ཟེར། ཏེ་ཨ་ནི་སྦེ་བྱོག་སྟེ་སྦེ་འགྱོཝ་ད་ཡུདཔ་ཅིག་ཁ་ལས་ཏེ་ནགས་ཚལ་ལས་ནགས་ཚལ་བརྒྱུད་ནགས་ཚལ་ལས་ནགས་ཚལ་བརྒྱུད་ཏེ་བཟའ་ནི་ག་ནི་མེད་པར་གནམ་མེད་ས་མེད་ལྟོཝ་བཀྱེས་ཏེ་ཁོང་ར་གསུམ་ཆ་ར་ཤི་ནི་གུ་ཐུག་ཐུགཔ་ཨིན་པས་ཟེར། ཏེ་ཨ་ནི་གི་སྐབས་སུ་ལུ་རྒྱལ་པོའི་གི་སྲས་འདི་གིས་ག་ཅི་མནོ་བསམ་བཏང་ནུག་ཟེར་བ་ཅིན་ཡབ་རྒྱལ་པོའི་གི་སྲས་ཡབ་འདི་གིས་ད་ང་བཅས་གསུམ་ཆ་ར་ཤིཝ་བ་འདི་ང་བཅས་གསུམ་གྱི་ནང་ལས་གཅིག་ཤི་ཞིན་ན་གཅིག་གི་ཤ་འདི་གིས་གཉིས་གསོ་བ་ཅིན་དྲག་ནི་མས་ཟེར་ཁོ་གིས་མནོ་བསམ་བཏང་། ད་བཙུནམོ་འདི་བསད་ད་དགོ་ནི་མས་ཟེར། བཙུནམོ་འདི་བསད་ཞིན་ན་སྲས་འདི་དང་ངེ་གི་སྲོག་སྐྱབས་འདི་འབད་དགོ་པས་ཟེར། ཏེ་རྒྱལ་པོའི་གི་སྲས་ཏེ་ཡབ་འདི་གིས་ཏེ་ཨ་ནི་ཁོ་རའི་གི་བཙུནམོ་འདི་བསད་ནི་འབདཝ་ཨིན་ཟེར། ཏེ་ཨ་ནི་གི་སྐབས་སུ་ལུ་ཁོང་གཉིས་ལུ་སྲས་ཅིག་ཡོད་པས་ཟེར། ཏེ་ཨ་ནི་ཁོང་གཉིས་ཀྱི་སྲས་འདི་གིས་ཏེ་ཡབ་རྒྱལཔོ་ལུ་གསོལཝ་བཏབ། ད་ཡབ་རྒྱལཔོ་གིས་ ཏེ་དེ་ལས་ཡུམ་སྲིད་མ་དང་ཟེར། ད་ཡུམ་གྱི་དོན་ལུ་ཏེ་ཁྱེད་ཕམ་གཉིས་ཀྱི་དོན་ལུ་ང་གིས་ཞུ་ནི་ཅིག་ཡོད་ཟེར། ད་ཁྱེད་གཉིས་ཆ་གིས་ང་གིས་ཞུ་མི་འདི་ལུ་གསན་དགོ་ཟེར། ད་ཁྱེད་གཉིས་ཆ་གིས་ཉིནམ་རེ་ངེ་གི་ཤ་ཁམ་ཏོ་རེ་ཤ་སྲང་གང་ག་གང་ག་ངེའི་གཟུགས་ཁ་ལས་ཤ་སྲང་གང་ག་སྤོ་སྟེ་སྦེ་ཟ་གནང་ཟེར། ཨ་ནི་སྦེ་ཟ་ཞིན་ན་ཏེ་དེ་ལས་ལུང་ཕྱོགས་སོ་སོ་ཅིག་ཡོདཔ་མས། ཨ་ནི་གི་ཏེ་དེ་ལས་རྒྱལ་ཁབ་ནང་ཚུན་ཚོད་ཁྱེད་གཉིས་ཨ་ནི་སྦེ་འགྱོ་གནང་ཟེར། འབདཝ་ད་ཏེ་དེ་ལས་ཁོང་གཉིས་ཆ་གིས་ད་ང་བཅས་གཉིས་ལུ་གཅེས་པའི་སྲོག་ཟེར་རུང་ཕངས་པའི་བུ་ཟེར་རུང་ཁྱོད་རྐྱངམ་ཅིག་ཨིན་ཟེར། ཁྱོད་ཀྱི་ཤ་འདི་ཏེ་ང་བཅས་གཉིས་ཆ་ཏེ་ཟ་སྟེ་མི་རིགས་ཟེར་ཏེ་རྩ་ལས་ཉན་མ་བཏུབ་ཟེར། ཨིན་དེ་འབད་ར་ཅི་རུང་བུ་ཚུ་འདི་གིས་ཏེ་ཁོང་ཕམ་གཉིས་ལུ་གསོལཝ་བཏབ། ད་ག་དེ་སྦེ་ཨིན་རུང་ཁྱེད་གཉིས་ཆ་ང་ལུ་བརྩེ་བ་ཅིག་ཡོད་པ་ཅིན་ཁྱེད་གཉིས་ཉིནམ་རེ་ངེའི་གུ་ལས་ཤ་སྲང་གང་ག་གང་ག་འདི་སྤོ་ཟ་ར་ཟ་དགོ་ཟེར། ཁྱེད་གཉིས་ཨ་ནི་སྦེ་སྐུ་ཚེ་བརྟན་དགོ་ཟེར་གསོལཝ་བཏབ་འབདཝ་ད་ཏེ་ཡབ་དང་ཡུམ་གཉིས་འདི་གིས་ཏེ་དེ་ལས་ཞལ་གྱིས་བཞེས་ཏེ། དེ་ལས་ཁོང་གསུམ་ཏེ་ནགས་ཚལ་ལས་ཕར་འགྱོཝ་ད་ཉིནམ་རེ་བུ་ཚུ་འདི་གི་གཟུགས་ཁ་ལས་ཤ་སྲང་གང་ག་གང་ག་སྤོ། ཏེ་ཡབ་དང་ཡུམ་ཏེ་རྒྱལ་པོའི་རྒྱལ་སྲས་འདི་དང་བཙུནམོ་འདི་ཁོང་གཉིས་ཆ་གིས་ཏེ་ཨ་ནི་བཞེས་ཅི་བཞེས་ཅི་སྦེ་ཏེ་ནགས་ཚལ་ནང་ལས་ཕར་སོང་ཡི་ཟེར་མས་ད། ཨ་ནི་སྦེ་ཉིནམ་རེ་ཤ་སྲང་གང་ག་གང་ག་སྤོ། ཏེ་རྒྱལ་པོའི་གི་རྒྱལ་སྲས་འདི་སྲས་ཆུང་ཀུ་འདི་ཏེ་གཟུགས་ཁ་ལས་ཁྲག་ཐོན་ཏེ་ཡབ་ཡུམ་དང་གཅིག་ཁར་ཡབ་ཡུམ་འདི་གི་ཏེ་སྐུ་ཚེ་གསོ་ནི་གི་དོན་ལུ་ཨ་ནི་སྦེ་ར་བྱོན་ཡི་ཟེར། ཏེ་ཕར་ལུང་ཕྱོགས་ཀྱི་རྒྱལ་ཁབ་འདི་གི་སྦོ་ལོགས་ཁར་ལྷོད། དེ་གི་ནང་ན་འཛུལ་མ་ཚུགསཔ་ཅིག་གི་ས་གོ་ནང་ལྷོད་པའི་སྒང་ལས་དེ་སྒང་ལས་ཁོ་སྐུ་གཟུགས་ཀྱི་ཤ་འདི་ལྷ་པ་འདི་རྫོགས་ར་རྫོགས་ག་ར་རུ་ཏོ་གུ་ལྷོད་སོཔ་ཨིན་ཟེར། ཏེ་དེ་སྒང་ལས་ཨ་ནི་དེ་ཚེ་རྒྱུ་ཨིན་མས་ཟེར་མས། ད་རུ་ཏོ་གུ་ལས་སྤོ་བའི་གི་ཤ་རྒྱུ་ཨིན་པས་ཟེར། ཏེ་དེ་ལས་ཨ་ནི་ཤ་ཁམ་ཏོ་ཅིག་འདི་སྤོ་སྟེ་ཡབ་དང་ཡུམ་ལུ་བྱིན་སྦེ་སྦེ་ད་ང་གིས་འགྱོ་མི་ཚུགས་ཟེར། ད་ཁྱེད་ར་གཉིས་བྱོན་ཟེར། ཏེ་དེ་ལས་ཁོ་ཨ་ནི་ཁ་ལུ་ཏེ་དེ་སྒང་ལས་སྐུ་གཟུགས་ཀྱི་རུ་ཏོ་འདི་ཚུ་ཡང་སྐྱ་ཀྲེ་ཀྲེ་སྦེ་ཨ་ནི་སྦེ་སྐྱ་སི་སི་སྦེ་འདུག་ཟེར། ཏེ་ཡབ་དང་ཡུམ་འདི་ཕར་ཁོ་མ་མཐོང་ཚུན་ཚོད་འགྱོ་ཚུན་ཚོད་ཀྱི་ནང་ཁོ་རྡོབ་འདྲེད་རུ་ཏོ་སྐྱ་ཁྲོས་ཁྲོས་འདི་གིས་རྡོབ་འདྲེད་དེ་ཏེ་དེ་ལས་ཡབ་དང་ཡུམ་འདི་ཕར་ལུང་ཕྱོགས་སོ་སོ་གི་རྒྱལ་ཁབ་འདི་ནང་འཛུལ་ཅི། ཏེ་ཁོ་ཡང་རྒས་སོ་ཡི་ཟེར། དེ་ལས་ཁོ་དེ་ཁར་རྒས་ཅི། ཏེ་དེ་ལས་དེ་ཁ་ལས་འཆི་འཕོས་ཞིནམ་ཕྲང་ཡར་སུམ་ཅུ་རྩ་གསུམ་གྱི་ལྷ་སྦེ་སྐྱེས་ཅི་པས་ཟེར། དེ་ལས་ཡབ་དང་ཡུམ་འདི་གིས་ཕར་ལུང་ཕྱོགས་སོ་སོ་གི་ནང་སོང་། དེ་ཁ་ལུ་རྒྱལཔོ་ཅིག་འདུག་ཟེར། ཏེ་ཨ་ནི་རྒྱལཔོ་འདི་ལུ་ཨ་ནི་གི་ལོ་རྒྱུས་ཨ་ནི་སྦེ་ཞུ་ཡི་ཟེར། ང་བཅས་རྒྱལ་ཁབ་འདི་རོགས་ཀྱིས་བཅོམ། ང་བཅས་ཕར་ལས་ཚུར་བྱོག་འོང་མི་སྐབས་སུ་ལུ་ལམ་ཁ་ལུ་བཞེས་སྒོ་མ་ཐོབ། སྲས་འདི་གིས་ཉན་མ་བཏུབ་པར་སྲས་འདི་གི་ཤ་ཨ་ནི་སྦེ་ཟ་སྦེ་སྦེ་ང་བཅས་གཉིས་ནཱ་དེ་སྦེ་ལྷོད་ཅི་ཟེརཝ་ད་ཏེ་རྒྱལཔོ་འདི་གནམ་མེད་ས་མེད་ཧ་ལས། ད་ཁྱེད་ཀྱི་རྒྱལ་སྲས་འདི་གི་ཏེ་དེ་ལས་སྐུ་གདུང་འདི་བལྟ་བར་འགྱོ་གེ་ཟེར་ཏེ་ཕར་བལྟ་བར་སོང་ཡི་ཟེར། ཏེ་དེ་ལས་དེ་ཁ་ལུ་སོང་། ཏེ་དེ་ལས་ཨ་ནི་རྒྱལཔོ་འདི་གིས་ཏེ་གནམ་མེད་ས་མེད་རྒྱལ་སྲས་བྱང་ཆུབ་སེམས་དཔའ་ཅིག་ཨིན་པས་ཟེར། ཏེ་དེ་ལས་གུས་ཞབས་ཀྱི་དོན་ལས་འབད་ཞིནམ་ཨ་ནི་མཆོད་རྟེན་འདི་བཞེངས་བཞེངསཔ་ཨིན་ཟེར། ཏེ་ཨ་ནི་རྒྱུ་རིན་པོ་ཆེ་ལས་གྲུབ་པའི་གི་མཆོད་རྟེན་ད་རེས་ཨ་ཡར་ནམ་མཁའ་ལས་བབས་ཏེ་འོང་མི་གི་མཆོད་རྟེན་འདི་ཨ་ནི་ཏེ་རྒྱལ་པོའི་གི་རྒྱལ་སྲས་འདི་གིས་ཡབ་དང་ཡུམ་ལུ་ཏེ་ཞབས་ཏོག་ཕུལ་ཏེ་སྦེ་ཁོ་རའི་གི་སྐུ་གཟུགས་ཀྱི་ཤ་གི་ཤ་ཁྲག་གིས་ཡབ་དང་ཡུམ་ལུ་ཞབས་ཏོག་ཕུལ་ཏེ་སྦེ་འབད་མི་གི་སྐུ་གདུང་མཆོད་རྟེན་འདི་ད་རེས་ཨ་ནཱ་བབས་ཏེ་འོང་མི་གི་མཆོད་རྟེན་འདི་ཨ་ནི་ཨིན་ཟེར། ཨ་ནི་སྦེ་སངས་རྒྱས་ཀྱིས་ལོ་རྒྱུས་ཨ་ནི་སྦེ་གསུངས་ཡི་ཟེར། ཏེ་ཨ་ནི་གི་སྐབས་ཀྱི་རང་གི་ཕམ་ལུ་ཏེ་ཤ་དང་ཁྲག་གཟུགས་ཁ་ལས་ཤ་དང་ཁྲག་བྱིན་ཏེ་སྦེ་ཕམ་གྱི་ཞབས་ཏོག་ཞུ་མི་འདི་ག་ཨིན་ན་མ་ཤེས་པ་ཅིན་ང་ཨིན་ཟེར། ཏེ་ང་ཧེ་མ་ཏེ་རྒྱལ་པོའི་སྲས་ཀྱི་སྲས་ཅིག་སྦེ་སྐྱེ་བ་ལེན་མི་གི་སྐབས་སུ་ལུ་ང་གིས་ཕམ་ལུ་ཞབས་ཏོག་ཨ་ནི་བཟུམ་སྦེ་ཞུ་ཡི་ཟེར། ཏེ་ངེ་གི་དེའི་སྐབས་ཀྱི་ང་གིས་གཟུགས་ཁ་ལས་ཤ་སྤོ་སྟེ་སྦེ་ཤ་དང་ཁྲག་བྱིན་ཏེ་སྦེ་ཏེ་དེ་ལས་སྲོག་སྐྱབས་འབད་མི་གི་ཕམ་གཉིས་འདི་ད་རེས་ངེ་གི་ཡབ་ཏེ་རྒྱལ་པོ་ཟས་གཙང་འདི་དང་ཡུམ་སྒྱུ་འཕྲུལ་ལྷ་མོ་འདི་ཁོང་གཉིས་ཨིན་ཟེར། ཨ་ནི་སྦེ་ཏེ་ཕ་མ་ལུ་དྲིན་ལན་འཇལ་བའི་གི་ལོ་རྒྱུས་དེའི་སྐབས་སུ་ལུ་སངས་རྒྱས་ཀྱིས་ཨ་ནི་སྦེ་བཤད་གནང་ཡི་ཟེར། ཨ་ནི་བཤད་གནང་མི་གི་དུས་འདི་ཏེ་ཟླཝ་དགུ་པའི་གི་22 རྒྱལ་བ་ལྷ་ལས་བབས་པའི་གི་དུས་འདི་ལུ་བཤད་བཤདཔ་ཨིན། ཏེ་ཨ་ནི་འབད་ནི་འདི་གིས་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་འདི་གིས་ང་བཅས་ར་འཛམ་བུ་གླིང་ནང་ལུ་ཕ་མ་ལུ་དྲིན་ལན་འཇལ་བའི་གི་སྲོལ་འདི་ནམ་བཙུགས་གནང་ནུག་ཟེར་བ་ཅིན་ཟླཝ་དགུ་པའི་གི་ཚེས་22འདི་ལུ་བཙུགས་གནང་གནངམ་ཨིན། ད་ཨ་ནི་གི་སྲོལ་འདི་བཙུགས་གནང་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ང་བཅས་ར་གི་ཕམ་ལུ་ཏེ་དུས་རྒྱུན་དུ་ང་བཅས་ཆ་ཁྱབ་ཀྱིས་ཏེ་རང་རང་སོ་སོ་གི་ཕམ་འདི་ལུ་ཏེ་དེ་ལས་ད་ཞབས་ཏོག་ཡང་ཞུ་ཡི། ཕམ་འདི་ལུ་ན་ཚ་རེ་ཕོག་པ་ཅིན་ང་བཅས་ལུ་ཚ་གྱང་ཡང་ལང་མི། ཕམ་འདི་ཚུ་ཤི་བ་ཅིན་ང་བཅས་ལུ་མྱ་ངན་ཡང་ཕོག་པས། ཕམ་འདི་ཚུ་གི་རོ་ཡང་ང་བཅས་ར་བུ་ཚུ་གིས་འགན་ཁུར་འབག་སྟེ་སྡོད་ཡི། ཕམ་འདི་ཚུ་ཤི་སྟེ་སྦེ་ལོ་ལེ་ཤ་འགྱོ་སྟེ་འབད་རུང་ང་བཅས་ཀྱིས་ཕ་མའི་གི་དྲིན་ལན་གསབ་པའི་གི་དོན་ལུ་དཀར་མེ་རེ་ཕུལ། ཏེ་སྨོན་ལམ་རེ་བཏང་སྦེ་སྦེ་ཞབས་ཏོག་ཞུ་ནི་ཡོད། ཏེ་ང་བཅས་ར་ཕ་མ་གི་དྲིན་ལན་འདི་ཏེ་ང་བཅས་ག་ར་གིས་དེ་སྦེ་ར་འཇལ་དོ། ཨིན་དེ་འབད་རུང་འཛམ་གླིང་སྤྱིའི་འགྲོ་ལུགས་ཨིན་པས། ང་བཅས་ར་ཉིནམ་གཅིག་ལོགས་སུ་སྦེ་བརྩི་སྲུང་འབད་ནི་འདི། ཨ་ནི་ང་བཅས་ནང་པ་སངས་རྒྱས་པ་ཆ་ཁྱབ་ཀྱིས་ཕ་མའི་གི་དྲིན་ལན་འཇལ་ཕ་མའི་གི་བཀའ་དྲིན་རྗེས་སུ་དྲན་པའི་གི་ཉིནམ་འདི་ཟླ་བ་དགུ་པའི་གི་22འདི་ལུ་བཞག་པ་ཅིན་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་འདི་གིས་ཏེ་ཡུམ་སྒྱུ་འཕྲུལ་ལྷ་མོ་འདི་ལུ་ཆོས་བཤད་པ་ཡང་33ཚུན་ཚོད་བྱོན། དྲིན་ལན་གསབ་པའི་གི་མདོ་ཟེར་ཆོས་ཀྱི་འཁོར་ལོ་ཅིག་ར་ལོགས་སུ་སྦེ་ཕ་མའི་གི་དྲིན་ལན་འཇལ་བའི་གི་མདོ་སྦེ་གསུངས་གནང་། ཏེ་སངས་རྒྱས་ཀྱི་སྐྱེས་རབས་ནང་འདི་ཕ་མ་ལུ་དྲིན་ལན་འཇལ་བའི་གི་ལོ་རྒྱུས་འདི་གྱངས་ཁ་ར་མ་ཆོདཔ་སྦེ་ཡོད། ཏེ་ཨ་ནི་ཏེ་གྱངས་ཁ་མ་ཆོདཔ་ཅིག་ཡོད་པའི་གི་ནང་ན་ལས་རྒྱལ་པོའི་གི་རྒྱལ་སྲས་སྦེ་འཁྲུངས་ཏེ་སྦེ་ཏེ་ཕམ་ལུ་གཟུགས་ཁ་གི་ཤ་དང་ཁྲག་གིས་སྦེ་ཞབས་ཏོག་ཞུ་སྟེ་སྦེ་འབད་བའི་གི་ལོ་རྒྱུས་འདི་ཚུ་ཡང་ཏེ་ཨ་ནི་ཟླ་བ་དགུ་པའི་གི་22འདི་ལུ་གསུངས་གསུངསམ་འབད་ནི་འདི་གིས་ཏེ་ཨ་ནི་ང་བཅས་ར་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་འདི་གིས་ང་བཅས་ཆ་ཁྱབ་ལུ་ང་བཅས་ཆ་ཁྱབ་ཏེ་ཕ་མའི་གི་ཏེ་བུ་ཚུ་བསོད་ནམས་ཅན་ཅིག་འབད་འབདཝ་ད་ང་བཅས་འབྲུག་མི་འདི་ཚུ་ལུ་ལས་རྒྱུ་འབྲས་ཡོད། ཐ་དམ་ཚིག་བརྩི་ཤེས། དེ་འབད་ནི་འདི་གིས་ང་བཅས་ཆ་ཁྱབ་ཀྱིས་ཕ་མའི་བཀའ་དྲིན་འདི་ཨ་ནི་གུ་འཇལ་ཟེར། ཕ་མའི་གི་དྲིན་ལན་འདི་ཨ་ནི་གུ་འཇལ་ཟེར། ཕ་མའི་བཀའ་དྲིན་འདི་དེ་གུ་ལུ་ཏེ་དེ་ལས་བརྩི་སྲུང་ཞུ་ཟེར། ང་བཅས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ང་བཅས་ར་ལུ་ཨ་ནི་སྦེ་གསུངས་ཏེ་སྦེ་ཡོད་ཟེར། ཏེ་ང་བཅས་ར་ཆོས་ནང་ལས་བཟུམ་ཅིག་འབད་བ་ཅིན་ཁྱེད་ཆ་ཁྱབ་ཀྱིས་དུས་རྒྱུན་དུ་ཕ་མ་ལུ་དྲིན་ལན་འཇལ་དོ་ལགས། ནམ་ར་འབད་ས་ཅིག་རུང་ཁྱེད་ཀྱིས་ཁ་ཐུན་འདི་བཏངམ་ཅིག་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་སླབ་པའི་སྒང་ལས་མ་ཟེར་བའི་སྒང་ལས་ང་བཅས་ར་གི་དྲིན་ཅན་གྱི་ཕམ་འདི་ཨིན། ནམ་མཁའ་དང་མཉམ་པའི་སེམས་ཅན་ཟེར་བའི་སྒང་ལས་ཨ་ནི་ནམ་མཁའ་དང་མཉམ་པའི་སེམས་ཅན་འདི་ག་ར་ང་བཅས་ལུ་ཏེ་དེ་ལས་ང་བཅས་ཀྱི་ལུས་རྟེན་བསྐྱེད་པའི་གི་དྲིན་ཅན་གྱི་ཕམ་འབད་ཚར་ཡི་པ་ལགས། ཏེ་ཨ་ནི་ལུ་ཏེ་དེ་ལས་འགོ་མ་ནམ་མཁའ་དང་ལས་བཙུགས་ཏེ་འབད་ཞིན་ན་དགེ་བ་འདི་ཚུ་སྒྲུབ། ཁ་ཐུན་འདི་ཚུ་བཏང་སྦེ་སྦེ་ཏེ་ཕ་མ་སེམས་ཅན་གྱི་དོན་ལུ་དགེ་རྩ་བསྔོ་སྟེ་སྦེ་ཁྱེད་ཀྱིས་དུས་དང་རྣམ་པ་ཀུན་ཏུ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་དྲིན་ལན་ཨ་ནི་སྦེ་འཇལ་དོ་ཟེར་ལགས། ད་ཨ་ནི་འབདཝ་ད་ལུ་ད་དྲིན་ལན་འཇལ་བཀའ་དྲིན་བསམ་པའི་གི་དུས་འདི་ཟླཝ་དགུ་པའི་གི་ལྷ་བབས་དུས་ཆེན་འདི་ཨིན་སྨོ་ལགས། ད་ཨ་ནི་གི་སྐབས་སུ་ལུ་ང་བཅས་ཀྱིས་ཏེ་ཕ་མ་འདི་ལུ་དྲིན་ལན་ག་དེ་སྦེ་འཇལ་ནི་ཟེར། ཕ་མ་འདི་ལུ་དྲིན་ལན་འཇལ་དགོ་པའི་གི་ཏེ་སྲོལ་བཙུགས་གནང་མི་འདི་ག་ཨིན་སྨོ་ཟེར། ཨ་ནི་ཚུ་ང་བཅས་ར་གིས་ཏེ་རྒྱུ་མཚན་གཏམ་རྒྱུད་ཨ་ནི་ཚུ་ལུ་བརྟེན་ཏེ་སྦེ་ཧ་གོ་ཚུགསཔ་སྨོ་ལགས། ད་ཕམ་འདི་ལུ་ང་བཅས་ཀྱིས་དྲིན་ལན་འཇལཝ་འདྲཝ་ཅིག་འབད་བ་ཅིན་ལགས། སངས་རྒྱས་ཀྱི་མཛད་པ་ནང་ལུ་སྦྱིན་སོགས་ཕར་ཕྱིན་དྲུག་ཟེར་ཡོད་པས་ལགས། ཆོས་དྲུག། ཨ་ནི་སྦྱིན་སོགས་ཕར་ཕྱིན་དྲུག་འདི་ག་ར་རྫོགས་པའི་སངས་རྒྱས་ཐོབ་པའི་གི་རྒྱུ་ཨིན་ལགས། རྫོགས་པའི་སངས་རྒྱས་ཐོབ་པའི་གི་རྒྱུ་སྦྱིན་སོགས་ཕར་ཕྱིན་དྲུག་གི་ནང་ན་ལས་དང་པ་འདི་ག་ཨིན་སྨོ་ཟེར་བ་ཅིན་སྦྱིན་པ་ཟེར་མི་འདི་ཨིན་ལགས། ཨ་ནི་སྦྱིན་པ་འདི་བཟུམ་ཅིག་འབད་ས་ཅིག་རུང་ཁྱེད་ཆ་ཁྱབ་ཀྱིས་སྦྱིན་པ་འདི་ག་ལུ་བཏང་ནི་ཟེར་བ་ཅིན་དང་པ་ར་རང་གི་ཕམ་འདི་ལུ་སྦྱིན་པ་བཏང་ཚུགསཔ་ཅིག་འབད་དགོ་པས་ལགས། ཏེ་ཕམ་འདི་ལུ་སྦྱིན་པ་བཏང་པ་ཅིན་ད་ཨ་ནི་སྦྱིན་པའི་གི་མཆོག་ཅིག་ཨིན་མས་ད། ད་སྦྱིན་པ་བཏངམ་ད་ལུ་ཏེ་ང་བཅས་ར་སྦྱིན་པ་བཏང་ས་གི་ཡུལ་འདི་གནམ་མེད་ས་མེད་གཉན་དྲགས་ཅིག་དགོ། གནམ་མེད་ས་མེད་རྩ་ཆེ་དྲགས་ཅིག་དགོ། ཨ་ནི་ང་བཅས་ལུ་བཀའ་དྲིན་འདི་ཕམ་འདི་ལས་ལྷག་པའི་གི་བཀའ་དྲིན་མེད་ནི་འདི་གིས་ང་བཅས་ཀྱི་སྦྱིན་པའི་གི་ཡུལ་འདི་ཕ་མ་འདི་ཨིན་ལགས། ད་ཨ་ནི་ཕ་མ་འདི་ལུ་ང་བཅས་ཀྱིས་ཞབས་ཏོག་ཅིག་ཞུཝ་འདྲཝ་ཅིག་འབད་བ་ཅིན་ད་ཨ་ནི་སྦྱིན་པ་ཨིན་ཟེར། ཏེ་རྒྱ་གར་ནང་གི་མགོན་པོ་ཀླུ་སྒྲུབ་ཀྱིས་ག་དེ་སྦེ་གསུངས་བཞག་ནུག་ལགས། གང་ལ་ཕ་དང་མ་དེས་མཆོད་པ་ཡི། རིགས་དེ་ཚངས་བཅས་སློབ་དཔོན་བཅས་པ་ལ་ཟེར། ཨ་ནི་སྦེ་གསུངས་ཏེ་སྦེ་ཡོད་ལགས། ག་གིས་ར་འབད་ས་ཅིག་རུང་རང་གི་དྲིན་ཅན་གྱི་ཕ་དེ་དང་མ་དེ་ལུ་ཏེ་ཞབས་ཏོག་ཞུ་ཚུགས་པ་ཅིན་མཆོད་པ་ཕུལ་ཚུགས་པ་ཅིན་ཕྱག་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་གི་རིགས་རྒྱུད་འདི་ཚངས་པ་དང་བཅས་པ་ཨིན་ཟེར་སྒང་ལས་སྐྱོན་མེད་པའི་གི་རིགས་རྒྱུད་སྦེ་བརྩི་དགོ་ཟེར། ཨ་ནི་ཡ་རབས་སྦེ་བརྩི་དགོ་ཟེར། ཡ་རབས་ཀྱི་བྱ་བ་སྦེ་བརྩི་དགོ་ཟེར། ད་ཨ་ནི་ཏེ་ང་བཅས་འབད་བ་ཅིན་ལས་རྒྱུ་འབྲས་ཤེསཔ་སྦེ་ཐ་དམ་ཚིག་བརྩི་ཤེསཔ་སྦེ་ཤེས་དགོ་ཟེར་ཨ་ནི་སྦེ་གསུངས་ཏེ་ཡོད། སྐྱེས་རབས་ནང་ལུ་ཡང་ག་དེ་སྦེ་གསུངས་ཏེ་ཡོདཔ་སྨོ་ཟེར་བ་འདྲཝ་ཅིག་འབད་བ་ཅིན་བླ་མ་འཆི་བ་ཕ་ལས་གཞན་མེད་ཅིང་ཟེར། ལྷ་ཡི་མཆོག་ནི་མ་ལས་གཞན་མེད་པས་ཟེར། ཐུབ་པ་རྫུན་དང་བྲལ་བས་དེ་གསུངས་ལ་ཟེར། ཡིད་ཆེས་ངེས་པའི་དྲིན་དུ་གཟོ་བར་གྱིས་ཟེར། ང་བཅས་ཀྱིས་ཡིད་ཆེས་དགོ་ཟེར། ག་ཅི་ལུ་ཡིད་ཆེས་དགོཔ་སྨོ་ཟེར་ན་སངས་རྒྱས་ཀྱི་གསུང་འདི་ལུ་ང་བཅས་ཀྱིས་ཡིད་ཆེས་དགོ་པས། སངས་རྒྱས་ཀྱིས་ཤོབ་མི་གསུང་ཟེར་མས་ལགས། ཐུབ་པ་རྫུན་དང་བྲལ་བ་ཨིན་ཟེར། སངས་རྒྱས་ཀྱིས་ཤོབ་མི་གསུང་ཟེར། ཏེ་ཤོབ་མི་གསུང་མས། སངས་རྒྱས་ཀྱིས་ག་ཅི་གསུངས་ཏེ་ཡོདཔ་སྨོ་ཟེར་ན་བླ་མ་འདི་ཏེ་ད་ཕ་འདི་ཅོག་ར་འཐད་ཁྱད་པར་མེད་ཟེར། རང་གིས་དུས་རྒྱུན་དུ་ཏེ་རང་གི་དད་པ་དང་མོས་གུས་བསྐྱེད་དེ་སྦེ་བསྟེན་མི་གི་བླ་མ་འདི་དང་ཕ་འདི་ཁྱད་པར་ག་ནི་མེད་ཟེར། དེ་ལས་ལྷ་ཡི་མཆོག་ནི་མ་ལས་གཞན་མེད་ཟེར་སྒང་ལས་ང་བཅས་ཀྱིས་དུས་དང་རྣམ་པ་ཀུན་ཏུ་སྐྱབས་ཞུ་ཕྱག་འཚལ་མཆོད་པ་ཕུལ་བའི་བའི་གི་ལྷ་འདི་དང་རང་གི་མ་འདི་ཁྱད་པར་ག་ནི་མེད་ཟེར། ཨ་ནི་སྦེ་ཨིན་པའི་སྒང་ལས་རང་གི་དྲིན་ཅན་གྱི་ཕ་འདི་དང་མ་འདི་རང་གི་བླ་མ་དང་ཁྱད་པར་ག་ནི་མེད་མི་ཅིག། རང་གི་དྲིན་ཅན་དང་ཕ་འདི་དང་མ་འདི་དཀོན་མཆོག་ལས་ཁྱད་པར་ག་ནི་མེད་པ་ཅིག་ཨ་ནི་སྦེ་ཤེས་དགོ་ཟེར། རྗེ་བཙུན་མི་ལ་རས་པའི་གི་སློབ་མ་རས་ཆུང་རྡོ་རྗེ་གྲགས་པ་འདི་གིས་ག་དེ་སྦེ་གསུངས་ཏེ་ཡོདཔ་སྨོ་ཟེར་བ་ཅིན་སྒྱུ་ལུས་གསོ་ཡི་ཕ་མ་འདི་ལ་ཟེར། རྒས་ནས་ཁོལ་མེད་དོར་མ་བྱེད་ཟེར། ང་བཅས་ར་གི་སྒྱུ་ལུས་ཤ་ཁྲག་གི་ཕུང་པོ་འདི་དང་པ་སྐྱེས་གཉིས་པ་གསོ་འབད་འབད་ཨ་ནི་སྦེ་འབད་མི་གི་དྲིན་ཅན་གྱི་ཕམ་འདི་ཏེ་ལོ་རྒས་པའི་སྒང་ལས་ང་བཅས་ཀྱིས་དགོས་མཁོ་ག་ནི་མེདཔ་བཟུམ་སྦེ་ག་དགོ་པའི་བཀོ་སྟེ་བཞག་མ་ད་ཟེར། ཞབས་ཏོག་སྒྲུབ་པའི་ངེས་པ་མེད་དམ་ཟེར། ཏེ་ཕ་མ་འདི་ལུ་ཞབས་ཏོག་མི་སྒྲུབ་པས་ན་ཟེར། དཀོན་མཆོག་བཞི་པ་ཡིན་པའི་ཕྱིར་རོ་ཟེར་ཨ་ནི་སྦེ་གསུངས་ཏེ་ཡོད། དཀོན་མཆོག་བཞི་ཡོད་ཟེར་མས་ད། དཀོན་མཆོག་དང་པ་འདི་སངས་རྒྱས། གཉིས་པ་འདི་ཆོས། གསུམ་པ་འདི་དགེ་འདུན། བཞི་པ་འདི་དྲིན་ཅན་གྱི་ཕ་མ་འདི་ཨིན་ཟེར། ཨ་ནི་འབད་ནི་འདི་གིས་དྲིན་ཅན་གྱི་ཕ་མ་འདི་ང་བཅས་ར་གི་སྐྱབས་དང་རེ་ས་གི་ཕམ་འདི་ཏེ་དཀོན་མཆོག་བཞི་པ་ཨིན་ཟེར་ང་བཅས་ཀྱིས་ཨ་ནི་སྦེ་བརྩི་དགོ་ཟེར། ཏེ་དེ་འབད་ནི་འདི་གིས་ང་བཅས་ཀྱིས་ཕ་མ་འདི་ལུ་དྲིན་ལན་འཇལ་ནི་གི་དོན་དག་ལས་དང་པ་ར་ག་ཅི་འབད་དགོཔ་སྨོ་ཟེར་བ་ཅིན་དྲིན་དྲན་དགོ། དྲིན་དྲན་ཟེར་མི་འདི་ཕ་མའི་གི་དྲིན་འདི་ག་དེ་སྦེ་དྲན་ནི་སྨོ་ཟེར་བ་ཅིན་ཕ་མའི་གི་དྲིན་འདི་དང་པ་ར་ང་བཅས་ར་ཏེ་དེ་ལས་ལུས་སྦྱིན་པའི་གི་དྲིན་ཟེར། ཏེ་ང་བཅས་ཀྱི་ད་ལྟོ་ཨ་ནཱ་ང་བཅས་ར་གི་ང་བཅས་མི་ཅིག་ཨིན་ཟེར་བའི་གི་ཤ་ཁྲག་གི་ལུས་ཅིག་བྱིན་མི་འདི་ཨ་ནི་ཕ་འདི་གི་ཏེ་དེ་ལས་ཕ་ཡི་ཁུ་བ་ཟེར། མ་འདི་གི་མ་ཡི་ཁྲག་ཟེར། ཨ་ནི་ཕ་མ་གཉིས་ཀྱི་ཁུ་ཁྲག་གཅིག་ཁར་འདུས་ཞིནམ་ལས་ང་བཅས་ར་གི་ལུས་འདི་གྲུབ་གྲུབ་ཅིག་ཨིན། ང་བཅས་ལུས་འདི་གྲུབ་ཞིནམ་ལས་མ་འདི་གིས་ཟླཝ་དགུ་ཟེར་མི་འདི་མོ་གི་ཕོཝ་ལུ་ཏེ་ཚྭ་ཏོམ་ཅིག་ཟ་རུང་ངེ་གི་ཨ་ལུ་འདི་ལུ་གནོད་དང་། ཁོདམ་ཅིག་ཟ་རུང་ངེའི་ཨ་ལུ་འདི་ལུ་གནོད་དང་། ཁ་ཚ་ཏང་ཏང་གི་ཨེ་མ་ཅིག་ཟ་རུང་ངེའི་ཨ་ལུ་འདི་ལུ་གནོད་དང་ཟེར། ཨ་ནི་ཚུན་ཚོད་བདག་འཛིན་འཐབ། ཟླཝ་དགུ་དགུ་རེ་ཕོཝ་གི་ནང་ན་བདག་འཛིན་འཐབ། ཡར་ལོངམ་ན་ཟུག་ཅིག་རྐྱབ། ཙོག་སྡོདཔ་ན་ཟུག་ཅིག་རྐྱབ། ཏེ་དེ་ལས་ནམ་ཅིག་བུ་ཚུ་འདི་ཕྱི་བཏོན་མི་སྒང་ལས་འདི་ཏེ་དེ་ལས་ཤ་བཀག་སྟེ་སྦེ་ཏེ་ཕྱི་ཁ་ལུ་བཏོནམ་འབདཝ་ད་ཨ་ནི་ཚུན་ཚོད་ཀྱི་རང་གི་སྲོག་ལུ་ཏེ་ཐུག་སྟེ་འབད་ཞིནམ་ལས་ལུས་རྟེན་ཨ་ནི་བཟུམ་སྦེ་བྱིན་ཅི་བའི་གི་དྲིན་བཀའ་དྲིན་ཨ་ནི་ཚུ་སེམས་ཁ་ལུ་དྲན་དགོ། དེ་ལས་སྐྱེས་བཞག་པ་ཙམ་ཅིག་མེན། སྐྱེས་ཞིནམ་ལས་ལོ་བཞི་དེ་ཅིག་བལྟ་ཤིག་ཟེར། ཨ་ལུ་འདི་ལུ་མེ་མེད། རྣོ་ནི་མེད། ཨ་ནེམ་ལོ་བཞི་དེ་ཅིག་གི་ནང་ན་ལུ་ཉིནམ་རེ་ཨ་ལུ་འདི་གི་གཟུགས་ཁ་ལས་ཆབ་གསང་ཚར་བཞི་བཞི་དེ་རེ། ད་ལྟོ་ཆབ་གསང་སོ་སོ་ཅིག་ད་ལྟོ་ར་ཆབ་གསང་ཤོར་ནུག། ད་ལྟོ་ཆབ་གསང་སོ་སོ་ཅིག་ད་ལྟོ་ར་ཆབ་གསང་ཤོར་ནུག། དེ་ལས་ཏེ་རང་ཟ་ནི་མེད། གྱོན་ནི་མེད། སྡོད་ས་མེད། རྒྱུ་མ་སོ་སྟེ་འབད་རུང་ཝའི་ད་ཏེ་ཅིག་བར་ན་ང་ལཱ་ནང་ཡར་སོང་པ་ཅིན་ངེའི་ཨ་ལུ་འདི་འབུབ་རུང་མི་འགྱོ་ག་ཟེར། མི་ནང་སྐྱེ་མི་ད་ག་ཟེར། བཞེས་སྒོ་བདག་འཛིན་འཐབ་ཅི་མི་ཚུགས་པས་ཟེར། ལཱ་ཨིན་རུང་བཀོ་བཞག་སྟེ་ཨ་ལུ་འདི་ནོར་འཚོ་སྟེ་འཚོ་གདོང་ཁར་བཀལ། གནམ་མེད་ས་མེད་བདག་འཛིན་འཐབ། ཉིནམ་རེ་ཆུ་ཚར་གཉིས་གཉིས་གསུམ་གསུམ་རེ་འཁྱུ། དེ་ལས་གཟུགས་ཁ་ལུ་འཕྲོད་བསྟེན་ཡོད་པའི་གི་བཞེས་སྒོ་འདི་ཚུ་བྱིན། དེ་ལས་ཏེ་རང་གི་ཕམ་པ་བཞག་སྟེ་སྦེ་གསོ། ཨ་ཙི་ཙི་ངུ་མི་འདི་ངུ་ཅིག་ཐུག་འབག་སྟེ་ཕར་རྒྱུག་ཚུར་རྒྱུག། དེ་ལས་ཏེ་དགོད་བྲོ་སྟོན་ཏེ་ཁ་སྟོན་ཏེ་ཨ་ནི་བཟུམ་མའི་གི་དེམ་སྦེ་འབད་འབད་ཨ་ལུ་འདི་ཨ་ནི་ཚུན་ཚོད་ལོ་བཞི་དེ་ཅིག་ཆུ་དང་ཨ་ཝ་ཁྱག་སྟེ་སྦེ་ཨ་ནི་སྦེ་གནང་སྟེ་སྦེ། ཨ་ནེམ་ཅིག་གི་རྒྱབ་ཁ་ལས་དེ་ལས་ཆོས་ཡོན་ཏན་ཅིག་སྦྱང་མ་བཏང་། ཏེ་ཆོས་ཡོན་ཏན་ཅིག་སྦྱང་མ་བཏངམ་ད་ལུ་དྲོ་པ་ཕར་བསྐྱལ། ཕྱི་རུ་ཚུར་ལེན། དེ་ལས་ཏེ་ཨ་ལུ་འདི་གི་ལུ་གོ་ལ་རོགས་ཀྱི་སྦུག་གྱོན་བཏུབ་པའི་གི་གོ་ལ། ཟ་བཏུབ་པའི་གི་བཞེས་སྒོ། ཏེ་དེ་ལས་འབག་ནི་གི་ཟད་འགྲོ། ཨ་ནི་ཚུ་གི་སྒོ་ལས་སྦེ་ཏེ་དེ་ལས་གནམ་མེད་ས་མེད་དཀའཝ་སྤྱད། ཏེ་རང་འོ་བརྒྱལ་ཐང་ཆད་ཆད་ཀྱི་ནང་འཁོད་བུ་ཚུ་འདི་གིས་ཏེ་རྒྱུ་སྒྲུབ་སྟེ་སྦེ་བུ་ཚུ་འདི་རྐང་ཐང་དྲངས། དོ་རུང་བུ་ཚུ་འདི་ག་ར་ཏེ་དེ་ལས་ཆོས་ཡོན་ཏན་ཅིག་ཚང་། ཏེ་དེ་ལས་གཡོག་ཅིག་ཐོབ་སྦེ་འབད་བའི་སྒང་ལས་དོ་རུང་ཏེ་དེ་ལས་ངེ་གི་བུ་ཚུ་འདི་ཏེ་ཚ་ཁ་ག་དེ་སྦེ་ཚུད་འོང་ག། མགུ་ག་དེ་སྦེ་ཐོན་འོང་ག། ཏེ་གཡོག་དེ་ལས་དེམ་ཅིག་ལེགས་ཤོམ་སྦེ་འགྱོ་བཏུབ་ག་ཟེར་ཨ་ནི་གི་ཚ་གྱང་འབག། དེ་ཅིག་གི་བར་ན་དེ་ལས་རང་གི་བུ་ཨིན་རུང་བུམོ་ཨིན་རུང་དེ་གི་གཉེན་རྐྱབ་ནི་གི་དོན་ལུ་དེ་ལས་ཏེ་གཉེན་འདི་མ་རྐྱབ་ལས་མེདཔ་ཐལ་མི་འགྱོ་ག་ཟེར། བར་དོ་ཡར་མི་འགྱོ་ག་ཟེར། གཉེན་དང་གྲོགས་འདི་ཕན་ཐོགས་མི་ཅིག་མཐོང་ག་ཟེར་གནམ་མེད་ས་མེད་ཚ་གྱང་འབག། དེ་ལས་གཉེན་དང་གྲོགས་འདི་གཅིག་ཁར་བསྡོམས་ཏེ་དེ་ལས་དོ་རུང་དེ་ལུ་བུ་གཞི་ཅིག་ཐོན་མི་སྒང་ལས་ད་ཁོང་ཆ་ཁྱབ་ལཱ་ནང་འགྱོ་དགོ་ཟེར་གཡོག་ནང་འགྱོ་དགོ་ཟེར། ཁོང་གི་ཨ་ལུ་འདི་བལྟ་མི་མེད་ཟེར་སྒང་ལས་ད་ལོ་རྒས་ར་རྒས་ཏེ་སྒང་ལས་ཁ་སོ་བུད་དེ་དེ་ལས་རྣམ་ཅོ་གོ་མ་ཚུགས། མིག་ཏོ་ཆུ་ཐོན། ཏེ་དེ་ལས་ལམ་གབ་གོབ་བཏང་འགྱོ། ཏེ་དེ་ལས་དོ་རུང་ཁྱེད་ཆ་ཁྱབ་ཀྱི་ཨ་ལུ་འདི་བདག་འཛིན་འཐབ་ཚུགས་དགོ་པས་པས། ཏེ་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ལུ་ང་བཅས་ཀྱི་མི་ཚེ་གཅིག་འདི་ད་གནམ་མེད་ས་མེད་འོ་བརྒྱལ་ཐང་ཆད་ཆད་གཡོག་བཀོལ་བས་པས། ད་ཨ་ནི་ཚུན་ཚོད་ཕ་མའི་གི་དྲིན་ལན་དྲིན་ཟེར་མི་འདི་སེམས་ཁ་ལུ་ཨ་ནི་སྦེ་དྲན་དགོ་པས། དྲིན་སེམས་ཁ་ལུ་དྲན་ཞིན་ན་ད་ང་བཅས་ཀྱིས་དྲིན་ལན་འཇལ་ནི་ད། དྲིན་ལན་འཇལ་དགོ་མི་འདི་ག་དྲིན་ལན་འཇལ་བ་ཅིན་ང་བཅས་ར་གནས་སྐབས་ལུ་ཕན་པ་མཐར་ཐུག་ལུ་ཕན་པ་ཨ་ནི་སྦེ་ཡོད་པས་ད། ག་དེ་སྦེ་ཡོདཔ་སྨོ་ཟེར་བ་ཅིན་དེ་དག་ལ་ཆོས་གྲགས་པར་འགྱུར་བ་དང་། སླད་མ་ལ་ཡང་མཐོ་རིས་འགྱུར་བ་ལགས་ཟེར་མགོན་པོ་ཀླུ་སྒྲུབ་ཀྱིས་ཨ་ནི་སྦེ་གསུངས་ཏེ་ཡོད། ཕམ་འདི་ལུ་ཁྱེད་ར་ཆ་ཁྱབ་ཀྱིས་ཡང་ནམ་ར་འབད་རུང་རང་གི་ཕམ་འདི་ལུ་སྨོ་གུས་ཞབས་ཆེ་ཏོག་ཏོ་སྦེ་ལགས་ཨའི་ཟེར་ལགས་ཨ་པ་ཟེར་ཏེ་དེ་ལས་ཁ་འདི་གིས་ཞེ་ས་ཅིག་འབད། ཏེ་ནམ་ར་འབད་རུང་ཕམ་འདི་ལུ་མ་གུས། ཕམ་འདི་ལུ་གུས་ཞབས་ཆེ་ཏོག་ཏོ་སྦེ་ལམ་ཅིག་འགྱོ་བ་ཅིན་ཏེ་ལག་པ་བཤེད་དེ་སྦེ་འཁྱིད། བཞེས་སྒོ་ཅིག་འབད་བ་ཅིན་ག་ཞིམ་ཅིག་བྱིན། གོ་ལ་དྲེག་པ་ཅིག་ཆག་ཆེ་བ་ཅིན་ཆུ་ཅིག་འཁྱུ། གཟུགས་ཡང་འཁྱུ་ལེགས་ཤོམ་སྦེ་འཁྱུ་སྦེ་སྦེ་ཕམ་འདི་ལུ་ཨ་ནི་ཚུན་ཚོད་དགའ་ཏོག་ཏོ་གི་ཞབས་ཏོག་ཅིག་ཞུ་བ་ཅིན་དང་པ་ར་ཁྱེད་ལུ་ག་ཅི་ཐོབ་ཟེར་བ་ཅིན་གཏམ་སྙན་གྲགས་ཅིག་ཐོབ། ཨའོ་བུ་གཞི་ཨ་ནི་གནམ་མེད་ས་མེད་བསོད་ནམས་ཅན་ཅིག་མས། བུ་ཚུ་ཨ་ནི་གནམ་མེད་ས་མེད་ཐ་དམ་ཚིག་འདུག། ཕམ་ལུ་གནམ་མེད་ས་མེད་གུས་ཞབས་འདུག་ཟེར། ཨ་ནི་བཟུམ་མའི་གི་དང་པ་ར་ཚེ་འདི་ལུ་གཏམ་སྙན་གྲགས་ཅིག་ཐོབ་ཨིན། དེ་ལས་ཕམ་ལུ་ཨ་ནི་བཟུམ་ཅིག་གི་ཞབས་ཏོག་ཞུཝ་ད་ལུ་ཕམ་འདི་གནམ་མེད་ས་མེད་སེམས་དགའ་སྦེ་སྦེ་འོང་མི་སྒང་ལས་ཕམ་སེམས་དགའ་ཡི་གི་བསོད་ནམས་འདི་ཁྱེད་ཆ་ཁྱབ་ལུ་ཐོབ་སྟེ་སྦེ་འོང་མི་སྒང་ལས་ཁྱེད་ཆ་ཁྱབ་མི་ཚེ་འདི་ནང་ལུ་ན་ནི་ཚ་ནི་ཉུང་སུ་ཚེ་རིངམོ་ཏེ་བྱ་བ་ལམ་འགྲོ་ཚུ་ཡང་ལེགས་ཤོམ་སྦེ་འགྱོ། ཨ་ནི་རྟེན་འབྲེལ་གྱི་ཆོས་ཨིན། རང་གི་ཕམ་འདི་ལུ་གུས་ཞབས་ལེགས་ཤོམ་སྦེ་འབད་བ་ཅིན་དང་པ་རང་གི་བུ་གཞི་འདི་གིས་རང་ལུ་ཨ་ནི་བཟུམ་སྦེ་ར་ཕན་ཐོགས་ཏེ་སྦེ་ཐོན་ནུག། ཏེ་དེ་སྦེ་མེན་མ་ཤེས་ན་ད་རེས་ནངས་པ་ང་བཅས་ར་བུ་ཚུ་མང་ཆེ་བ་ཅིག་རོགས་གཞན་གྱིས་ག་དེ་སྦེ་སླབ་རུང་ཁྱད་མེད། ཕམ་འདི་གིས་ཏེ་ཆུང་ཀུ་ཅིག་རེ་སུ་མེད་པར་ཨ་ཙི་ཙི་འབདཝ་ཅིག་གནམ་མེད་ས་མེད་ཕམ་ལུ་སྡུག་ཤུགས་སྟོན། ཕམ་ལུ་ཁ་ལས་བྱེད། ཕམ་ལུ་རྒོལ། ཏེ་དེ་ལས་ཕམ་འདི་གིས་མ་ངེའི་ཨ་ལུ་འདི་ཟེར་མནོ། ཏེ་ཁོང་ང་བཅས་ཀྱི་སྦོ་ལོགས་སྡོད་དགོ་མནོ་ཡི། བུ་ཚུ་འདི་ཚུ་ཕམ་མི་གི་སྦོ་ལོགས་སྡོད་དགོ་མི་མནོ། ཕམ་འདི་གིས་བུ་ཚུ་འདི་ལུ་བློ་སླབ་དགོ་མནོ་ཡི། བུ་ཚུ་འདི་མོ་བཱའིལ་དཀྲོག་སྡོད་ཊི་བི་བལྟ་སྡོད་དེ་སྦེ་ཕམ་འདི་དང་གཅིག་ཁར་ལུ་བློ་སླབ་དགོ་མི་མནོ། དེ་ལས་ཕར་དང་ཚུར་བཤལ་ཅིག་འགྱོ་བ་ཅིན་བུ་ཚུ་འདི་གིས་རང་རྐྱངམ་གཅིག་སྦེ་དགའ་ཏོག་ཏོ་སྦེ་ཆ་རོགས་དང་གཅིག་ཁར་འགྱོ་ནི་གི་རྩིས་རྐྱབ་ཨིན། ཕམ་འདི་གིས་མ་ང་ཡང་ཁོང་དང་གཅིག་ཁར་ཅིག་འཁྱིད་བཏུབ་པས་ཅིག་མེན། ཁོང་འགྱོ་ས་ལུ་ང་ཡང་ཅིག་འགྱོ་ནི་མས་ཟེར་གནམ་མེད་ས་མེད་ང་བཅས་འགྱོ་ས་ལུ་ཁོང་འགྱོ་དགོ་མནོ་རེ་བ་བསྐྱེདཔ་ཨིན། དེ་འབདཝ་ད་ང་བཅས་ཀྱིས་ཁོང་གོ་ཏོག་ཏོ་སྦེ་རྩིས། ད་ཁོང་འཁྱིད་པ་ཅིན་དེ་ལས་ཟེར་ང་བཅས་དགའ་ཏོག་ཏོ་སྦེ་འགྱོ་ནི་འདི་ཟེར། ཏེ་ལྟ་བུ་ན་བུ་འདི་འཁྱིད་དགོཔ་མིན་ནུག། ཨིན་དེ་འབད་རུང་རང་གིས་ཏེ་ཁྲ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 ེ་དུས་ཚོད་བཏོན་ཞིན་ན་ཕམ་འདི་ཚུ་འཁྱིད་བཤལ་ཏེ་བསྐྱལ་བྱིན། ཕམ་འདི་ཚུ་དགའ་ཏོག་ཏོ་སྦེ་བཞག། ཨ་ནི་བཟུམ་སྦེ་འབད་དགོ། ཏེ་རང་གི་གོ་ལ་ཡང་རང་ད་ལྟོ་ཚུན་ཚོད་ཕམ་གྱིས་འཁྱུ་ད་ཨ་ཝ་ནང་ལས་བཏོན་འཁྱུ་དེས་ཟེར་ད་ལྟོ་བཟུམ་ཅིག་འབད་རུང་གོ་ལ་དྲེག་པ་ཆགསཔ་ན་ར་ཕམ་གྱི་གདོང་ཁར་བཀོ་བཞག། གསརཔ་རེ་གྱོན་འགྱོ་ཡི་ར་སྦེ་ཕམ་གི་གཟུགས་ཁ་ལུ་མ་དྲེག་པ་ཅིག་བཏགས་ཅི་ག་མ། གོ་ལ་ཅིག་ཧིང་སངས་ས་སྦེ་ཡོད་ག་མ་ཟེར་མི་ཅིག་ར་བལྟ་ཤེས་མི་ཅིག། དེ་ལས་ཕམ་འདི་ལུ་བཞེས་སྒོ་ཅིག་འབག་ཡི་ག་དེ་སྦེ་ཟ་དོ་ག་མ། ངེའི་ཕམ་འདི་ཏེ་གཟུགས་ཀྱི་འཕྲོད་བསྟེན་ག་དེ་སྦེ་ཡོད་ག་མ། ན་ནི་མེད་ག་མ་ཟེར་ཡི་གི་མནོ་བསམ་ཅིག་ར་མ་བཏང་སྦེ་ཨ་ནི་སྦེ་སྡོད་པ་ཅིན་ཏེ་ང་བཅས་ར་གི་བསོད་ནམས་འདི་མར་ཉམས་ཏེ་འགྱོ་ནི། ཏེ་ཨ་ནི་འབད་ནི་འདི་གིས་ནམ་ར་འབད་རུང་ཁྱེད་ཀྱིས་ཕམ་འདི་ལུ་འབདན་ཁྱེད་ཀྱིས་ཕམ་འདི་ག་ཅི་དགའ་ཡི་ག་ཟེར་ཨ་ནི་ར་མནོ་བསམ་བཏང་དགོ། ཕམ་འདི་ག་དེ་སྦེ་འབད་བྱིན་པ་ཅིན་ཁོང་སེམས་དགའ་ནི་མས་ག་ཟེར། ག་དེ་སྦེ་འབད་བྱིན་པ་ཅིན་ཁོང་གི་ཞབས་ཏོག་སྦེ་འགྱོ་ནི་མས་ག་ཟེར། ཨ་ནི་འབད་ཞིན་ན་དུས་ཚོད་ཐུང་ཀུ་ཅིག་ལས་བརྒལ་མ་ཐོབ་སྟེ་འབད་རུང་ཕམ་གི་ཕྱག་ཞུ་ནི་འདི་གིས་ཨ་ནི་གུ་གཙོ་བོ་བཏོན་དགོ། ཨ་ནི་གུ་གཙོ་བོ་བཏོན་པ་ཅིན་ཁྱེད་བུ་ཚུ་ག་ར་བསོད་ནམས་ཡར་རྒྱས་སྦེ་བསོད་ནམས་ཅན་སྦེ་འགྱོ་ཚུགས་ཟེར། ད་མི་ཚེ་འདི་ལུ་བཟུམ་ཅིག་འབད་ས་ཅིག་རུང་ཏེ་ཕ་མ་ལུ་ཕྱག་ཞུ་འགྱོ་ཅི་འབད་བ་ཅིན་དང་པ་ར་གཏམ་སྙན་གྲགས་ཅིག་ཐོབ། གཉིས་པ་བསོད་ནམས་ཅིག་ཐོབ། བཞི་པ་རྟེན་འབྲེལ་གྱི་ཆོས་འབད་ནི་འདི་གིས་ད་རེས་ཁྱེད་ཀྱིས་ཕར་ཞབས་ཏོག་ཞུ། རང་གཟུགས་ཕ་མ་མ་འགྱོ་བར་ཕ་མའི་དྲིན་ལན་མི་འཇལ་ཟེར་མི་ཅིག་ཡོད། ནམ་ཅིག་ཁྱེད་ཆ་ཁྱབ་ཡང་ཨ་ནི་རྒན་རྒས་ཀྱི་ས་གོ་འདི་ནང་ལྷོད་ར་ལྷོད། ཨ་ནི་ཁྱེད་ཀྱི་བུ་གཞི་འདི་ལུ་གནམ་མེད་ས་མེད་རེ་བ་ཅིག་བསྐྱེད། ཁྱེད་ཀྱི་བུ་གཞི་འདི་གིས་ཁྱེད་བལྟ་དགོ་པའི་དུས་ཚོད་ཅིག་གུ་ལྷོད། ཏེ་ཧེ་མ་རྒྱུ་རང་གིས་བསགས་བསགསཔ་མེད་པའི་སྒང་ལས་དེ་སྒང་ལས་རེ་བ་ག་ཅི་བསྐྱེད་དེ་འབད་རུང་གྲུབ་ར་མི་ཚུགས། ཁྱེད་ར་ལོང་ར་མི་འོང་། ཏེ་ད་ལྟོ་ལས་རང་འབད་ཚུགས་པའི་གི་ངང་ལས་ཞབས་ཏོག་འདི་ཞུ་སྡོད་པ་ཅིན་རྟེན་འབྲེལ་གྱི་ཆོས་སྦེ་དང་མ་ཁྱེད་ཆ་ཁྱབ་དུས་ཚོད་ཨ་ནི་གུ་ལྷོདཔ་ད་ལུ་ཁྱེད་ལུ་ཞབས་ཏོག་མ་བཏུབ་བཏུབ་སྦེ་ཞུ། ཁྱེད་དགའ་ཏོག་ཏོ་སྦེ་ལོ་རྒས་བཅུག་དགའ་ཏོག་ཏོ་སྦེ་ཤི་བཅུག་སྦེ་ཏེ་ཆ་རོགས་ཨ་ནི་སྦེ་འབད་མི་གི་ཕན་ཐོགས་པའི་གི་བུ་གཞི་ཅིག་ཁྱེད་ལུ་བྱུང་ར་བྱུང་སོང་ཟེར། ཚེ་འདི་ལུ་འབད་ས་ཅིག་རུང་ཕན་པ་ཨ་ནེམ་ཅིག་ཡོད་ཟེར། ད་སྐྱེ་བ་ཕྱི་མ་ལུ་བཟུམ་ཅིག་འབད་ས་ཅིག་རུང་ཏེ་དེ་ལས་སླད་མ་ལ་ཡང་མཐོ་རིས་འགྱུར་བ་ལགས་ཟེར། མཐོ་རིས་ལྷ་དང་མིའི་གོ་འཕང་ལུ་སྐྱེ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་རང་གི་ཕམ་འདི་ལུ་ཏེ་ཕམ་འདི་སྦྱིན་པའི་གི་ཡུལ་སྦེ་མནོ་བསམ་བཏང་། ཕམ་འདི་ལུ་ཞབས་ཏོག་སྒྲུབ་ཞིན་ན་ནམ་ར་འབད་རུང་ཕམ་འདི་སེམས་ཕམ་མ་བཅུག། ཁྱེད་ཀྱིས་ཡང་ཨ་ནི་ཚུན་ཚོད་ཀྱི་ནང་འཁོད་ཁྱེད་གསོ། ཨ་ནེམ་ཚུན་ཚོད་ཀྱི་ནང་འཁོད་ཁྱེད་རྐང་ཐང་དྲངས་ཏེ་ཡོད་ཟེར་སླབ་པ་གིས་ཁྱེད་ཀྱིས་ཏམ་ཁུ་རེ་འཐུང་། རྙོག་རྫས་རེ་ཟ། ཆང་རེ་འཐུང་། དེ་ལས་ཆ་རོགས་བཀྲ་མ་ཤིསཔ་འདི་ཚུ་བསྡོམས། ཏེ་ཕམ་ལུ་ད་རེས་ཚ་གྱང་བཀལ། ནངས་པ་ཡང་ཚ་གྱང་བཀལ། གནངས་ཚེ་ཕམ་མིག་ཏོ་ནང་ལས་མིག་ཆུ་བཏོན། གཞེས་ཚེ་ཕམ་སེམས་ཕམ་བཅུག་སྦེ་ཨ་ནི་བཟུམ་འབད་བ་ཅིན་ཁྱེད་ཡང་ཏེ་བལྟ་ཚུགས། ཏེ་ཕམ་འདི་གི་སེམས་ལུ་རེ་བ་ག་ཡོད་མི་འདི་ཁྱེད་ཆ་ཁྱབ་ཀྱིས་འབད་བྱུངམ་འདྲཝ་ཅིག་འབད་བ་ཅིན་ཨ་ནི་ཏེ་དེ་ལས་མཐོ་རིས་འགྱུར་བའི་གི་རྒྱུ་ངོ་མ་འདི་ཨ་ནི་ཨིན་ཟེར། མགོན་པོ་ཀླུ་སྒྲུབ་ཀྱིས་སླད་མ་ལ་ཡང་མཐོ་རིས་འགྱུར་བ་ལགས་ཟེར་ཨ་ནི་སྦེ་གསུངས་ཏེ་ཡོད། མིའི་ཆོས་ལུ་ལས་སྤྱད་ན། ལྷ་ཡི་བགྲོད་པ་ཐག་མི་རིང་ཟེར་ཨ་ནི་སྦེ་གསུངས་ཏེ་ཡོད། མིའི་ཆོས་ལུ་མིའི་ཆོས་ལུ་ཟེར་མི་འདི་ཨ་ནི་ཨིན་པས། ཕ་མ་ལུ་གུས་ཞབས་འབད་ནི་འདི་ང་བཅས་ར་མིའི་གི་ཆོས་ལུགས་བཟང་པོ་འདི་ཨ་ནི་ཁྱད་ཆོས་བཟང་པོ་འདི་ཨ་ནི། ལྷ་དང་མིའི་ཐེམ་སྐས་ལས། འཛེགས་ན་ཐར་པའང་གམ་ན་འདུག་ཟེར། ད་ཨ་ནི་མིའི་གི་ཆོས་ལུ་ཕ་མ་ལུ་ཞབས་ཏོག་ཞུ་སྟེ་སྦེ་ཏེ་མཐོ་རིས་ཐོབ་ཚུགས་ཟེར། ཏེ་མཐོ་རིས་ལྷ་དང་མིའི་ལུས་རྟེན་ལས་སྦེ་ཆོས་སྒྲུབ་སྟེ་སྦེ་ཏེ་སངས་རྒྱས་ཀྱི་གོ་འཕང་འགྱོ་ཚུགསཔ་ཨིན། ཨ་ནི་འབད་ནི་འདི་གིས་ང་བཅས་ཆ་ཁྱབ་ཀྱིས་སྦྱིན་པ་འདི་དང་པ་ར་རང་གི་ཕ་མ་འདི་ལུ་ཕུལ་དགོ་ཟེར། སྦྱིན་པ་རང་གི་ཕ་མ་ལུ་ཕུལ་དགོ་ཟེར་ན་དཔེ་བཞག་པ་ཅིན་རང་གིས་ཡར་ལཱ་ཅིག་འབད། རང་ལུ་དངུལ་ཕོགས་ཅིག་ཐོབ་འདྲཝ་ཅིག་འབད་བ་ཅིན་རང་གི་དངུལ་ཕོགས་ཐོབ་པའི་གི་ཕུད་འདི་བཟུམ་ཅིག་འབད་རུང་དང་པ་ར་ཕམ་འདི་ལུ་ག་ཅི་ཅིག་ཉོ་བཅུག་དགོ། ཡང་ཕམ་འདི་ལུ་ཏི་རུ་ཅིག་བྱིན་དགོ། ད་རེས་ནངས་པ་འཇིག་རྟེན་ནང་ང་གིས་ལེ་ཤ་མཐོང་ཅི། བུ་ཚུ་འདི་ལུ་དངུལ་ཕོགས་སྟོང་ཕྲག་50 60སྦེ་ཐོབ་ནི་ཡོད་དེ་འབད་ས་ཅིག་རུང་ཕམ་འདི་ལུ་ཏི་རུ་སྟོང་ཕྲག་གཅིག་བློ་མི་ཕམ། ཕམ་འདི་ལུ་ཏི་རུ་སྟོང་ཕྲག་གཅིག་བྱིན་མི་གི་སུ་ཡང་མིན་འདུག། ཏེ་དེ་ལས་ལོ་རེ་རེ་ནང་གོ་ལ་རེ་རེ་སྦེ་ཨ་ནེམ་རེ་བྱིན་ནི་འདུག། ཏེ་ཕམ་འདི་དེ་སྒང་ལས་ས་ཡོད་རུང་བུ་ཚུ་ལུ་བྱིན་ས་ཡོད། རྒྱུ་ཡོད་རུང་བུ་ཚུ་ལུ་བྱིན་ས་ཡོད། ཁོང་ར་ལཱ་འབད་མི་ཚུགས་པས། ཏེ་བུ་ཚུ་འདི་ལས་བཞེས་སྒོ་ཅིག་ལེན་ཟ་སྦེ་ཨ་ནེམ་ཅིག་སྦེ་འདུག། ཏེ་ཕམ་འདི་ག་ཅི་འབད་དགོ་འབད་བཅུག་དགོཔ་སྨོ་ཟེར་བ་ཅིན་དཔེ་བཞག་པ་ཅིན་བུ་ཚུ་འདི་གིས་ཟླཝ་རེ་རེ་བཞིན་དུ་ཚད་གཞི་བཟོ་ཞིན་ན་རང་གིས་དཔེ་བཞག་པ་ཅིན་ཟླཝ་རེ་ནང་ལུ་སྟོང་ཕྲག་10དེ་ཅིག་ཐོབ་པ་ཅིན་ཏི་རུ་གང་དྲག་བྱིན་མ་ཚུགས་རུང་500དེ་ཅིག་ཏེ་500དེ་ཅིག་ཏི་རུ་ཁྱོམ་ཁྱིམ་བཙོང་ཞིན་ན་ཕམ་འདི་ལུ་བྱིན་སྦེ་ད་ཨ་ནི་ཁྱོད་ཀྱིས་དགེ་བ་སྒྲུབ་སྨ་རེ་ཟེར། རྐང་མེད་ཕུལ་སྨ་རེ་ཟེར། སྦྱིན་པ་བཏང་སྨ་རེ་ཟེར། ཕམ་འདི་གི་ལག་པར་སྤྲོད་དེ་སྦེ་ཏེ་ཕམ་འདི་རྐང་མེད་རེ་ཕུལ་བཅུག། སྦྱིན་པ་རེ་བཏང་བཅུག། དགེ་བ་རེ་སྒྲུབ་བཅུག་སྦེ་ཨ་ནི་སྦེ་ཏེ་ཟླཝ་རེ་ནང་ལུ་གང་དྲག་བྱིན་མ་ཚུགས་རུང་500དེ་རེ། གང་དྲག་བྱིན་མ་ཚུགས་རུང་སྟོང་ཕྲག་རེ་རེ་དེ་རེ་ཏེ་ཕམ་འདི་ལུ་བུ་གཞི་ལྔ་ཡོད་པ་ཅིན་ཏེ་སྟོང་ཕྲག་ལྔ་བྱིན་ཚུགས་པས། ཏེ་ཨ་ནེམ་ཅིག་བྱིན་ཞིན་ན་ཁོང་ར་ལྕོགས་གྲུབ་ཡོད། ཁོང་ར་མནོ་བསམ་བཏང་ཞིན་ན་སྒང་ལས་དགེ་བ་སྒྲུབ་ཚུགས་པ་ཅིན་ཁོང་གནམ་མེད་ས་མེད་སེམས་དགའ། ཁོང་ཤིཝ་ནང་ལུ་ཡང་འགྱོད་པ་མི་འབྱུང་། ད་ཨ་ནི་འབད་ཞིན་ན་ང་བཅས་ཀྱིས་ཕམ་འདི་གི་ཞབས་ཏོག་འདི་ད་ཨ་ནི་བཟུམ་སྦེ་སྒྲུབ་སྟེ་སྦེ་བྱིན་དགོ་ཟེར། ཏེ་ཕ་མའི་གི་བཀའ་དྲིན་རྗེས་སུ་དྲན་པའི་གི་ཉིནམ་འདི་ནངས་པ་གི་ཉིནམ་འདི་ཨིན་ཟེར། ཏེ་ནངས་པ་གི་ཉིནམ་འདི་ལུ་ཁྱེད་ར་ཆ་ཁྱབ་ཀྱིས་མར་མེ་འབུམ་མཆོད་ཕུལ་ནི། ཁྱེད་གནམ་མེད་ས་མེད་བསོད་ནམས་ཅན། ཏེ་ཨ་ནི་མར་མེ་འབུམ་མཆོད་ཕུལ་བའི་སྒང་ལས་ཡང་ད་རིས་ཕ་མའི་གི་བཀའ་དྲིན་རྗེས་སུ་དྲན་པའི་གི་ཉིནམ་ཨིན། ངེ་གི་ཕ་མ་འདི་ཡོད་དངོས་སུ་ཡོད་དེ་འབད་རུང་འདྲ་མེད་དེ་འབད་རུང་འདྲ་ཏེ་ང་བཅས་ལུ་ཕམ་ཅིག་ཡོད་ར་ཡོད། མེད་དེ་འབད་ས་ཅིག་རུང་མེད་མི་འདི་གི་དོན་ལུ་དགེ་རྩ་སྒྲུབ་ནི་འདི་གནམ་མེད་ས་མེད་ཁག་ཆེ་དྲགས་ཨིན། ཏེ་ཡོད་མི་འདི་གི་དོན་ལུ་དགེ་བ་སྒྲུབ་ནི་འདི་ཁག་ཆེ། ཏེ་ཨ་ནི་དྲོ་པ་མར་མེ་འདི་ཕུལ་བའི་སྒང་ལས་ར་ཏེ་རྩ་བའི་ངེ་གི་ལུས་རྟེན་བསྐྱེད་པའི་གི་དྲིན་ཅན་གྱི་ཕ་མ་གཉིས་ལུ་ད་རེས་ཚུན་ཚོད་ང་གིས་དྲིན་ལན་ག་ནི་འཇལ་མ་ཚུགས། ད་རིས་འབད་ང་གིས་ནཱ་མར་མེ་འབུམ་མཆོད་ཅིག་ཕུལ། མར་མེ་སྨོན་ལམ་ཅིག་བཏང་། ཁ་ཐུག་དགེ་སྦྱོར་ཅིག་བཏང་སྟེ་སྦེ་ད་རིས་ཉིནམ་གཅིག་འདི་ང་གིས་དགེ་བ་ག་དེ་ཅིག་སྒྲུབ་ཚུགས་ཚུགས་སྒྲུབ། ངེ་གི་ཕམ་འདི་ཚུ་ལུ་དྲིན་ལན་ཏེ་འདི་དོན་ལུ་ཕ་མའི་གི་དོན་ལུ་དགེ་རྩ་བསྔོ་ནི་ཨིན་ཟེར་དྲོ་པ་ཡང་ཨ་ནི་སྦེ་མནོ་བསམ་བཏང་། དེ་ལས་མར་མེ་ཕུལ་དགེ་བ་སྒྲུབ་ག་ར་འབད་སོང་ན་ད་རིས་ཉིནམ་གཅིག་དགེ་བ་ལྷ་ལས་བབས་པའི་གི་དུས་འདི་ལུ་ང་གིས་དགེ་རྩ་ཨ་ནི་བཟུམ་ཅིག་སྒྲུབ་པའི་གི་ཕན་པ་འདི་གིས་ངེ་གི་རྩ་བའི་ཕམ་གཉིས་ཀྱིས་གཙོས་པའི་གི་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་ལས་སྡིག་སྒྲིབ་དག་བཅུག་ཟེར། གནས་སྐབས་མཐོ་རིས་ཀྱི་ཡོན་ཏན་བདུན། ལྷ་དང་མིའི་གོ་འཕང་ཐོབ་བཅུག་ཟེར། མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུ་སྦེ་འགྱོ་བཅུག་ཟེར། ཁྱེད་ཀྱིས་ཨ་ནི་སྦེ་ཏེ་སྨོན་ལམ་བཏབ་དགོ་ཟེར་སླབ་ནི་སྦེ་ཨིན། ཕ་མའི་དྲིན་ལན་འཇལ་དགོ་མས་ལགས།